ལགས་སོ། སྐུ་གཟུགས་བཟང་པོ་ལགས། ན་མས་ཏེ། ན་མས་ཀར། सत श्री अकाल जी। सभी को एक बार वापस से मेरा चैनल में स्वागत करता है। ག་ར་ལུ་ཡང་བསྐྱར་དུ་ཚར་གཅིག་ངེ་གི་ཡུ་ཊུབ་ཅེ་ནལ་ནང་ལུ་བྱོན་པ་ལེགས་སོ་ཟེར་ཞུ་དོ་ལགས། ཏེ་ད་རིས་འབད་བ་ཅིན་མཆོད་བཤམ་གྱི་ད་སྤྱིར་བཏང་གི་ང་བཅས་སྟག་གཟིག་ཟེར་སླབ་མས་སྨོ་ལགས། ད་འདི་ལུ་དོ་རུང་མིང་གཞན་ག་ཅི་ཡོདཔ་ཨིན་ན། ཏེ་ནཱ་བུ་གིས་མཁྱེནམ་འདྲཝ་ཅིག་འབད་བ་ཅིན་ཏེ་མིང་སོ་སོ་རེ་ཡོད་པ་ཅིན་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ཏེ་ང་གིས་འདི་སྟག་གཟིག་ཟེར་ར་འབོ་ས་མཐོང་ཡི། ཨ་ནི་ལུ་མཆོད་བཤམ་གྱི་སྟག་གཟིག་ཟེར། ཏེ་སྟག་གཟིག་གི་ཚོན་བཏང་དམ་གྱིས་ང་ར་གིས་ཧེ་མ་མ་པ་གློག་བརྙན་བཟོ་སྟེ་བཙུགས་བཙུགསཔ་གི་བཅའ་རེ་ཅིག་མིན་འདུག། ཏེ་ཨིན་རུང་ཡང་ད་རིས་ནཱ་ལས་མར་ཏེ་སྟག་གཟིག་ཡང་ཚོན་བཏང་ཐངས་ག་དེ་སྦེ་ཨིན་ན། སྟག་གཟིག་ཆུང་ཀུ་འདི་ལགས། ང་བཅས་ར་མཆོད་བཤམ་གྱི་ཏེ་ཁྱིམ་སྦོམ་གྱི་འབད་བ་ཅིན་འདི་ཏེ་འདི་ནང་ལུ་དོ་རུང་རྒྱ་ནག་ལྕགས་རི་དང་གཡུ་རུ་འདི་ཚུ་རྐྱབ་སྦེ་འཇའ་ཆི་ཆི་བཟུམ་འདུག་སྨོ་ལགས། ད་མཆོད་བཤམ་གྱི་འདི་འབདཝ་ད་ལུ་དུམ་གྲ་ཅིག་ཆུང་ཀུ་འབད་ནི་འདི་གིས་ཏེ་འདི་ནང་ལུ་ག་དེ་སྦེ་བཏངམ་ཨིན་ན་ཅིག་ང་ར་གིས་ག་དེ་སྦེ་བཏངམ་ཨིན་ན་ཏེ་རོགས་གཞན་གྱིས་ག་དེ་སྦེ་བཏང་དོ་ག་མ་ཤེས་ལགས། དེ་གི་སྐོར་ལས་ཅིག་ནཱ་ལས་མར་སྤྱན་འབུལ་ཕུལ་དོ་ཟེར་ཞུ་དོ་ལགས། གཟིགས་ཏེ་ར་བཞུགས་གནང་ཟེར་ཞུ་དོ།